དང་པ་ར་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ང་རའི་སྐོར་ལས་ངོ་སྤྲོད་མདོར་བསྡུས་ཅིག་ཞུ་བ་ཅིན་ངོ་མིང་དེའུ་ཀུ་མར་པོ་ཌེལ། རྒྱལ་ཁབ་འབད་བ་ཅིན་འབྲུག་རྒྱལ་ཁབ་ལས་ཨིན། ད་ལྟོ་ང་སའུཐ་ཨེ་ཤི་ཡན་ཡུ་ནི་ཝར་སི་ཊི་ལུ་Masters in Applied Mathematics འབད་དོ་ཟེར་ཞུ་ནི། སྐུ་གཟུགས་བཟང་པོ། ང་འབྲུག་རྒྱལ་ཁབ་ནང་ལས་ཨིན། ཏེ་ང་རའི་མིང་འབད་བ་ཅིན་རཤ་མི་རའི། ཏེ་ང་ད་ལྟོ་སའུཐ་ཨེ་ཤི་ཡན་ཡུ་ནི་ཝར་སི་ཊི་ནང་གཙུག་ལག་མཐོ་རིམ་ཤེས་ཡོན་མཱསི་ཊར་སྦྱོང་སྟེ་ཡོད་ཟེར་ཞུ་ནི་ཨིན། སའུཐ་ཨེ་ཤི་ཡན་ཡུ་ནི་ཝར་སི་ཊི་སྐོར་ལས་རྒྱབ་ཁུངས་མདོར་བསྡུས་ཅིག་ཞུ་བ་ཅིན་རྒྱ་གར་རྒྱལ་ཁབ་ནིའུ་དིལ་ལི་ལུ་ས་རྒྱལ་ཁབ་བརྒྱད་ཀྱིས་སྦེ་གཞི་བཙུགས་འབད་གནང་ནུག་ཟེར་ཞུ་ནི། སའུཐ་ཨེ་ཤི་ཡན་ཡུ་ནི་ཝར་སི་ཊི་འདི་ལོ་ངོ་མངམ་མ་འགྱོ་སྟེ་འབད་རུང་ས་རྒྱལ་ཁབ་དང་ཕྱི་རྒྱལ་ཁབ་ལས་ཕར་ཡོངས་གྲགས་ཐོན་ཏེ་འདུག་ཟེར་ཞུ་ནི་ཨིན། དེ་ལས་སའུཐ་ཨེ་ཤི་ཡན་ཡུ་ནི་ཝར་སི་ཊི་གིས་གཙུག་ལག་མཐོ་རིམ་ཤེས་ཡོན་མཱསི་ཊརསི་དང་པི་ཨེཆ་ཌི་གཉིས་རྐྱངམ་ཅིག་ལུ་སློབ་སྦྱོང་འབད་ནི་གི་གོ་སྐབས་བྱིན་ཏེ་ཡོད་ཟེར་ཞུ་ནི། ཏེ་ཚེ་ཚན་འབད་བ་ཅིན་Masters and PhD in Applied Mathematics, Computer Science, Biotechnology, Sociology, International Relation, Law འདི་ཚུ་ནང་བྱིན་ཏེ་ཡོད་ཟེར་ཞུ་ནི། སའུཐ་ཨེ་ཤི་ཡན་ཡུ་ནི་ཝར་སི་ཊི་ལུ་ས་རྒྱལ་ཁབ་ཀྱི་སློབ་ཕྲུག་དང་ལེགས་སྦྱར་བ་ཡང་གཅིག་བ་གཅིག་དྲགཔ་ཁྱད་ཡོདཔ་ལས་བརྟེན་འོས་འབབ་ཅན་གྱི་འབྲུག་མི་ཡོངས་དང་འདོད་ཡོད་པ་ཅིན་སའུཐ་ཨེ་ཤི་ཡན་ཡུ་ནི་ཝར་སི་ཊི་ལུ་འཛུལ་ཞུགས་མཛད་གནང་ཟེར་ཞུ་ནི་ཨིན། སའུཐ་ཨེ་ཤི་ཡན་ཡུ་ནི་ཝར་སི་ཊི་སྐོར་ལས་མངམ་སྦེ་མཁྱེན་དགོ་མནོ་བ་ཅིན་ཡུ་ནི་ཝར་སི་ཊི་གི་ཡོངས་འབྲེལ་ཁ་བྱང་www.sau.int ནང་གཟིགས་གནང་ཟེར་ཞུ་ནི་ཨིན། ད་མཇུག་ར་འབྲུག་མི་ཡོངས་ཀྱིས་སྙན་གསན་གཟིགས་གནང་མི་འདི་ལུ་སའུཐ་ཨེ་ཤི་ཡན་ཡུ་ནི་ཝར་སི་ཊི་གི་བཟའ་ཚང་ལྷག་པར་དུ་ང་རའི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ།